ཡ་ལགས་སོ། ད་ད་ཅི་གི་ལྷག་འགྱོ་བ་ནི་མེན་སྨོ་ལགས། དེ་ལྟའི་ཆོས་སྐྱོང་ཆེན་པོ་ཁྱོད། སྤྲུལ་པ་ཡང་སྤྲུལ་ལས་མཁན་བཅས་ཟེར་མི་འདི་གིས་ད་ཨ་ནི་ད་ཅི་ཞུ་དོ་བཟུམ་སྦེ་ར་ཏེ་གཙོ་བོ་ཆོས་སྐྱོང་ཡེ་ཤེས་མགོན་པོ་གི་ཏེ་འཁོར་ཏེ་ད་མགོན་པོ་སྡེ་བརྒྱད་བཀའ་བརྒྱད་ཏེ་སྐུ་གསུང་ཐུགས་སྤྲུལ་ཏེ་སྤྲུལ་པ་ཡང་སྤྲུལ་ཉིང་སྤྲུལ་ལས་མཁན་དང་བཅས་པ་དེ་དག་ཐམས་ཅད་ཆ་མཉམ་ར་ཏེ་གནས་འདི་འབད་བ་ཅིན་རྡོ་རྗེ་གདན་དུ་རྟག་པར་གནས་ཟེར་མར་ང་བཅས་ར་བདག་ཅག་གི་སྟོན་པ་བཅོམ་ལྡན་འདས་ཏེ་སངས་རྒྱས་པའི་གི་གནས་རྡོ་རྗེ་གདན་དུ་ལུ་རྟག་པར་གནས། བསིལ་ཚལ་དུ་ཕོ་བྲང་བཏབ་ཟེར་དུར་ཁྲོད་བསིལ་ཚལ་དུར་ཁྲོད་རྗེས་སུ་རིང་བ་ལ་སོགས་པའི་གི་དུར་ཁྲོད་ཆེན་པོ་བརྒྱད་ཡོད་སྨོ་ལགས་རྒྱ་གར་ནང་ལུ། བསིལ་ཚལ་དུ་ཕོ་བྲང་བཏབ། དུར་ཁྲོད་ཆེན་པོ་བརྒྱད་དུ་རོལ་ཟེར། 24ཞིང་ན་རྒྱས་ཟེར་ཡུལ་ལུ་24སྡེ་པའི་སྐོར་ལ་སོགས་པ། ད་ཨ་ནི་འདི་ཚུ་ད་ང་བཅས་ར་བདེ་མཆོག་ནང་ལས་གསུངས་མི་གི་ཡུལ་ལུ་24གི་ཞིང་ནང་ལུ་ལྟ་བུ་ན་བུ་ཏེ་ཉིན་གྱི་བྱ་ར་དང་མཚན་གྱི་མི་ཚེ་མཛད་དེ་གིས་དེ་ནང་བཞུགས་མི། ད་དེ་ལས་འཇིག་རྟེན་ཁམས་རྣམས་མཚན་མོ་ཉུལ་ཟེར་འཇིག་རྟེན་གྱི་ཁམས་དེ་དག་ཐམས་ཅད་ཏེ་མཚན་མོ་ད་གཙོ་བོ་ཁོང་ཤ་ཟ་འདྲེ་མི་མ་ཡིན་དེ་དག་ཐམས་ཅད་ཀྱི་ཏེ་གཟུགས་སུ་སྤྲུལ་ཏེ་གིས་འབད་ནི་འདི་གིས་ཏེ་འཇིག་རྟེན་ཁམས་རྣམས་མཚན་མོ་ཉུལ་བ། ད་ང་བཅས་ར་ནང་པ་སངས་རྒྱས་པའི་གི་ཏེ་ད་དགྲ་ལྷ་ཨིན་གསུངས་མས། ཏེ་ད་ནང་པ་སངས་རྒྱས་པའི་དེ་དག་ཐམས་ཅད་ཀྱིས་འབད་བ་ཅིན་ད་ཆོས་སྐྱོང་ཡེ་ཤེས་མགོན་པོ་མ་གཅིག་དཔལ་ལྡན་ལྷ་མོ་གིས་དབུ་གཙོས་པའི་གི་ཕོ་རྒྱུད་མོ་རྒྱུད་སྤྲུལ་པ་ལྕམ་དྲལ་ལས་མཁན་དང་བཅས་པ་དེ་དག་ཐམས་ཅད་ཏེ་ནང་པ་རྣམས་ཀྱི་དགྲ་ལྷ་ཟེར་བའི་སྐབས་སུ་ལུ་ང་བཅས་ར་ནང་པ་སངས་རྒྱས་པ་འདི་ཚུ་དམག་རྐྱབ་པར་འགྱོ་དགོ་ཟེར་བའི་ལོ་རྒྱུས་མེན་པར་ནང་པ་རྣམས་ལུ་སྲུང་ཞིང་སྐྱོབ། ནང་པ་རྣམས་ལུ་གནོད་ཅིང་འཚེ་བར་བྱེད་པའི་གི་དགྲ་ལས་སྐྱབས་པའི་གི་ལྷ་ཨིན་པའི་རྒྱུ་མཚན་གྱིས་དགྲ་ལྷ་ཟེར། ཕྱི་པ་རྣམས་ཀྱི་གཤེད་མ་ཟེར་བའི་སྐབས་སུ་ལུ་ཏེ་ཕྱི་པ་མུ་སྟེགས་པ་ཡུལ་རིས་རྣམས་ལུ་ཏེ་ག་ཏེ་འོང་ནི་ཨིན་རུང་ཡང་ང་བཅས་ར་སངས་རྒྱས་ཀྱི་བསྟན་པ་ལུ་གནོད་པར་བྱེད་པའི་གི་ཏེ་ད་ཕྱི་པ་ཟེར་བ་ཅིན་ཨིན་ཅི་མིན་ཅི་མུ་སྟེགས་པ་ལུ་གོ་མི་དགོ་པས། ནང་པ་སངས་རྒྱས་པའི་གི་བསྟན་པ་ལུ་མ་ཞུགས་མི་གི་ཏེ་དེ་དག་ཐམས་ཅད་ཀྱི་ཏེ་གཤེད་མ་ཨིན་ཟེར། གཤེད་མ་ཟེར་བ་ཅིན་སྲོག་གཅོད་མི་གི་འདྲེ་འདི་ལུ་སླབ་ཨིན་སྨོ་ཤིག་ལགས། དམ་པའི་གཙུག་ལག་མ་ལུས་སྐྱོང་ཟེར་བ་ལས་གཙོ་བོ་ང་བཅས་ར་ཆོས་འཁོར་གྱི་སྲུང་མ་དེ་དག་ཐམས་ཅད་ཀྱི་ཏེ་བཀའ་ཡི་གི་སྲུང་མ་སྦེ་ཧེ་མ་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་རྒྱ་གར་གྱི་ཆོས་གཞི་དེ་དག་ཐམས་ཅད་ལུ་ཡེ་ཤེས་མགོན་པོ་ལུ་གཉེར་དུ་གཏད་པའི་གི་ལོ་རྒྱུས་སྨོ། བོད་གངས་ཅན་གྱི་ལྗོངས་ནང་བཟུམ་ཅིག་འབད་ས་ཅིག་རུང་བོད་ཡུལ་ཆོས་འཁོར་རྣམ་གསུམ་ལ་སོགས་པ་དེ་དག་ཐམས་ཅད་ད་ཆོས་སྐྱོང་དེ་དག་ཐམས་ཅད་ལུ་བཀའ་དང་ད་བསྟན་པ་གཏད་དེ་གིས་བཞག་བཞགཔ་འབད་ནི་འདི་གིས་དམ་པའི་གཙུག་ལག་མ་ལུས་སྐྱོང་། དམ་ཚིག་ཅན་གྱི་སླད་བཞིན་འབྲང་ཟེར་བ་ལས་ཨ་ནི་དམ་ཚིག་ཅན་གྱི་གང་ཟག་ཆོས་ད་ལྷག་པར་དུ་གསང་སྔགས་ཀྱི་ཉམས་ལེན་ཏེ་ཚུལ་དང་མཐུན་པ་སྦེ་ཏེ་ད་འབད་མི་འདི་ཏེ་དམ་ཚིག་ཅན་ཨིན་པས། ཨ་ནི་དམ་ཚིག་ཅན་འདི་ཚུ་གིས་འབད་བ་ཅིན་ཏེ་ཆོས་སྐྱོང་འདི་ལཱ་ཁག་སྦེ་སྒྲུབ་མི་དགོ་གསུངས་མས། སླད་བཞིན་དུ་འབྲང་ཟེར་ཕྱི་བཞིན་དུ་འབྲང་སྟེ་ཐོན་འོང་ཟེར། ད་ང་བཅས་ར་སླད་བཞིན་སླད་བཞིན་ཟེར་མི་འདི་ཏེ་ཕྱི་བཞིན་དུ་འབྲང་མི་གི་ལོ་རྒྱུས་ཨིན་པས། ཏེ་འདུལ་བ་འདི་ཚུ་ནང་ལུ་སླད་མི་གི་དུས་ལུ་ཕྱི་མི་གི་ཕྱི་མི་གི་དུས་ལུ་སླད་མི་གི་དུས་ཟེར་གསུངས་དོ་བཟུམ་སྦེ་ཨིན་ཟེར། ད་ཨ་ནི་སྦེ་འབདཝ་ད་ལུ་ང་བཅས་ཡི་གུ་ཅིག་བྲི་རུང་ཏེ་ལོག་ཤུལ་ཤུལ་ལས་ཟེར་བ་ཅིན་ཏེ་སླད་དུའང་ཟེར་བྲི་དགོ་པས་སྨོ། ཨ་ནི་བཟུམ་སྦེ་ཏེ་ད་དམ་ཚིག་ཅན་གྱི་ཕྱི་བཞིན་འབྲང་ཟེར། དམ་ཚིག་ཅན་གྱི་སླད་བཞིན་འབྲང་། དེ་ལས་མནའ་ཟན་ཀུན་གྱི་སྲོག་འགམ་ཟེར་མས། ཆོས་སྐྱོང་དཔང་དུ་བཙུགས་ཏེ་གིས་སྦེ་ང་བཅས་ར་མནའ་བོ་དམ་ཏེ་དེ་འབད་ཞིནམ་ལས་ལོག་ཤུལ་ཤུལ་ཏེ་མནའ་དང་དམ་ལས་འགལ་བ་ཅིན་ཨ་ནི་གི་ཏེ་སྲོག་འདི་ཁོང་གིས་འགམ་འོང་ཟེར་མས་ཨིན་མས། འགམ་ཟེར་སྐབས་སུ་ང་བཅས་ར་ཕྱི་ཁ་བཏབ་འགམ་ཟེར་འགམ་ནི་ཡོདཔ་ཨ་ནི་སྦེ་ཁ་ནང་སྤ་ར་གི་ལས་ཁ་བཏབ་ཨ་ནི་སྦེ་བཏབ་པ་ཅིན་འགམ་ཟེར་སླབ་ཨིན། འགམ་ཟེར་མི་འདི་ཨ་ནི་སྦེ་དཔེར་ན་ལུ་ཕྱི་ཐུམ་གང་སྤ་ར་ལུ་ཨ་ནི་སྦེ་བླུགས་ཅིག་ཁ་ཨ་ནི་སྦེ་པག་ཟེར་བཏབ་པ་ཅིན་འགམ་ཟེར་སླབ་ཨིན་སྨོ། ཨ་ནི་སྦེ་བཏབ་འོང་ཟེར་མས། གདོང་ཕྱི་འགམ་འདི་འགམ་འོང་ཟེར་བཏབ་མས། ཞིང་བཅུ་ཚང་ཡི་སྙིང་ཁྲག་འཇིབ་ཟེར་ཏེ་ཞིང་བཅུ་འདི་ཏེ་མར་འོག་ལས་ང་བཅས་ར་བསྒྲལ་ལས་བཤད་པའི་གི་སྐབས་ལུ་ཤེས་འོང་ལགས། བསྒྲལ་ཞིང་བཅུ་ཨ་ནཱ་ལུ་སོ་སོ་སྦེ་ཐོན་ནི་ཡོད། ཞིང་བཅུ་ཚང་བ་གི་ཏེ་དགྲ་བོ་འདི་ཚུ་གི་སྙིང་ཁྲག་འདི་ཏེ་ཁོང་གིས་འཇིབ་འོང་གསུངས་མས། ནག་པོའི་གི་ཕྱོགས་རྣམས་བརླག་པར་བྱེད་ཟེར། ནག་པོའི་གི་ཕྱོགས་ཟེར་བ་ཅིན་ད་དཀར་པོའི་གི་ཕྱོགས་མ་ཡིན་པ་ཏེ་ནག་པོ་ཟེར་མི་འདི་ང་བཅས་ར་མི་དགེ་བའི་གི་ལཱ་ལུ་བརྩོན་པ་སྡིག་པའི་གི་ལས་ལུ་རྔམ་པ་གི་ལས་འབྲས་ལུ་མི་བརྩི་བ་ལ་སོགས་པ་དེ་དག་ཐམས་ཅད་ནག་པོ་གི་ཕྱོགས་ཨིན། ནག་པོའི་གི་ཕྱོགས་ཟེར་བ་ཅིན་ཨ་ནི་སྦེ་བདུད་འདྲོག་སི་སི་ཅིག་ཏེ་ད་འགུལ་ཤུགས་མེད་པར་གནགཔོ་སྦེ་ཡོད་མི་ཅིག་ལུ་གོ་ནི་མེན་པར་ཞིནམ་ད་ད་ཨ་ནི་ལས་འབྲས་ལུ་ལོག་པར་ལྟ་བ། དེ་བཟུམ་སྦེ་དཀོན་མཆོག་གི་དབུ་འཕང་སྨད་པ། བླ་མའི་གི་སྐུ་ལ་བསྡོ་བ། ད་ཨ་ནི་འདི་ཚུ་ཆ་མཉམ་ར་ནག་པོའི་གི་ཕྱོགས་ཨིན་པས་ལགས། ནག་པོའི་ཕྱོགས་རྣམས་བརླག་པར་བྱེད། ཨ་ནི་འདི་ཚུ་ཁོང་གིས་བརླག་པར་བྱེད་པས་ཟེར། ཕས་ཀྱིས་བརྩམས་པའི་ལས་རྣམས་འཇོམས་ཟེར། ཕས་ཀྱི་རྒོལ་བ་ཟེར་བའི་སྐབས་སུ་ལུ་ཨ་ནི་ཕ་རོལ་རྒོལ་བ་ངན་པ་གིས་ཏེ་རང་གི་སངས་རྒྱས་ཀྱི་བསྟན་པ་བཤིག་ནི་གི་ཏེ་ཕྱག་ལཱ་འདི་ཚུ་ག་དེ་སྦེ་བརྩམས་ཏེ་འབད་ས་ཅི་རུང་དངོས་དང་བརྒྱུད་པའི་གི་སྒོ་ནས་བརྩམས་ཏེ་འོང་པ་ཅིན་དེ་དག་ཐམས་ཅད་ཁོང་གིས་འཇོམས་བཏང་འོང་ཟེར། ད་ཨ་ནཱ་ལས་དམ་ཅན་རྒྱ་མཚོ་ཁྱེད་ཐམས་ཅད་ཟེར་ཡར་འགོ་ལས་མར་ཏེ་ད་ཆོས་སྐྱོང་ཡེ་ཤེས་མགོན་པོ་ལས་འགོ་བཙུགས་ཏེ་གི་སྦེ་ཏེ་ང་བཅས་ར་ཕོ་རྒྱུད་མོ་རྒྱུད་དྲེགས་པ་ལྕམ་དྲལ་ཏེ་དཀར་ཕྱོགས་སྐྱོང་བ་གི་ལྷ་ཀླུ་མི་མ་ཡིན་དེ་དག་ཐམས་ཅད་ཆ་མཉམ་ལ་དེ་ནང་ལུ་དམ་ཅན་རྒྱ་མཚོ་ཁྱེད་ཐམས་ཅད། དད་པ་དང་ནི་དམ་ཚིག་གིས་ཟེར། ད་ལྟོ་ནཱ་རྣལ་འབྱོར་སྒྲུབ་པ་པོ་སྤྱན་འདྲེན་པ་པོ་བདག་གིས་དད་པ་དང་དམ་ཚིག་གི་སྒོ་ནས་ཟེར། དད་པ་ཟེར་མི་འདི་ཆོས་སྐྱོང་ཁྱེད་ཆ་ཁྱབ་ལུ་དད་པ། དམ་ཚིག་ཟེར་མི་འདི་གསང་སྔགས་ལུ་ཚུལ་བཞིན་དུ་གནས་པའི་གི་ད་དམ་ཚིག་གི་སྒོ་ལས་སྦེ་ ཏེ་ད་མཐུན་པའི་རྫས་ལ་ཟེར་ད་ལྟོ་ནཱ་ལས་ཕར་བཤམས་བཞག་པའི་གི་མཆོད་པ་གཏོར་མ་ད་གཙོ་བོ་འདི་ང་བཅས་ར་བསང་གི་མཆོད་པ་ཨིན་མས། ཏེ་བསང་ད་ནཱ་ལས་མར་གསེར་སྐྱེམས་སྙན་རབས་ལྗགས་རྔན་འདི་ཚུ་གི་ཏེ་རྫས་ལུ་སྤྱན་འདྲེན་གྱི་ཏེ་ཁྱེད་ག་ཏེ་ར་ཡོད་དེ་འབད་ས་ཅི་རུང་མ་ཐོགས་མྱུར་དུ་གཤེགས་སུ་གསོལ་ཟེར་ནཱ་ལུ་ཏེ་བྱོན་དགོ་ཟེར་སྨོ་ལགས། ད་ཨ་ནི་གི་ད་ཨ་ནི་ག་ཅི་སྤྱན་འདྲེན་སྨོ། མགོན་པོ་ཡོན་ཏན་གྱི་མགྲོན་སྤྱན་འདྲེན་ཚར། ད་དེ་ལས་རིགས་དྲུག་སྙིང་རྗེ་གི་མགྲོན་ཨིན་ལགས། མཐོ་བ་སྲིད་པའི་རྩེ་མོ་ནས། དམའ་བ་མནར་མེད་ལྕགས་ཀྱི་གཞི། བར་དུ་གནས་པ་འབྱོན་ཞིང་། ཁོམ་པ་མི་ཐུབ་མི་འཚལ་བ། ཐམས་ཅད་ཀྱང་ནི་འབུལ་ལོ་གསོལ་ཟེར་མི་འདི་གིས་ཨ་ནི་ཏེ་ང་བཅས་ར་ཡར་མཐོ་བ་སྲིད་པའི་རྩེ་མོ་ལས་འགོ་བཙུགས་ཏེ་མར་དམའ་བ་མནར་མེད་ལྕགས་ཀྱི་གཞིའི་བར་དུ་ལུ་ང་བཅས་ར་རིགས་དྲུག་སེམས་ཅན་ཐམས་ཅད་ཏེ་རང་གི་ཕ་མ་མ་གྱུར་པ་གཅིག་ཀྱང་མེད། ཕ་མ་གྱུར་པའི་རྒྱུ་མཚན་གྱིས་དེ་དག་ཐམས་ཅད་ཀྱང་རང་གི་མགྲོན་དུ་ཡོད་པ་ཨིན། ཨ་ནི་འབད་ནི་ཡར་མཐོ་བ་སྲིད་པའི་གི་རྩེ་མོ་ཏེ་གཟུགས་མེད་སྐྱེ་མཆེད་མུ་བཞི་གི་ནང་ལས་ཏེ་སྲིད་པའི་རྩེ་མོ་འདི་མས་སྨོ། ཏེ་སྲིད་པའི་རྩེ་མོ་ལས་འགོ་བཙུགས་ཏེ་གི་སྦེ་མར་དམའ་བ་མནར་མེད་ལྕགས་ཀྱི་གཞིའི་གི་བར་དུ་ལུ་ཏེ་ཨ་ནཱ་ལུ་གནས་མི་གི་བར་དུ་གནས་པ་འབྱོན་ནི་ཡོད་པ་མི་ཡོན་པ་ཁོམ་པ་མི་ཁོམ་པ་ལེ་ཤ་ཡོད་ལགས། ཏེ་ལ་ལུ་ཆ་མཉམ་ང་བཅས་ཀྱིས་མིང་མི་ཤེས་སོང་མས། ཁོམ་པ་མི་ཐུབ་མ་འཚལ་བ། ཐམས་ཅད་ཀྱང་ནི་ཟེར་ག་ར་འབད་དེ་འབད་ས་ཅི་རུང་ད་ཡར་སྲིད་པའི་རྩེ་མོ་ལས་འགོ་བཙུགས་ཏེ་མར་མནར་མེད་དམྱལ་བ་ཡན་ཆད་ལུ་ཆ་མཉམ་ར་བྱོན་གནང་ཟེར་ཞུཝ་མས། ད་དེ་ལས་ནཱ་ལས་མར་ད་ཨ་ནི་རིགས་དྲུག་ཤ་འཁོན་ལན་ཆགས་ཤ་འཁོན་གྱི་མགྲོན་འདི་ཏེ་ཨ་ནཱ་མར་ཨིན་མས་ལགས། ས་བདག་རྗེ་བློན་14་དང་། ལོ་ཟླ་ཞག་ཚེས་དུས་དག་ལ། ཕན་གནོད་དབང་བྱེད་ཐམས་ཅད་དང་ཟེར་གོ་ལས། ད་ཨ་ནི་གོ་ལས་ས་བདག་རྗེ་བློན་14་ཟེར་མི་འདི་ཚུ་ང་བཅས་ར་ཏེ་ནག་རྩིས་པའི་གི་ཏེ་ཁ་ཐུག་ལས་བཤད་པའི་གི་ས་བདག་ཏེ་ལྟོ་འཕྱེ་གི་རིགས་འདི་ཚུ་ཨིན། ཏེ་ད་སྐམ་ལུ་གནས་པ་ལུ་ས་བདག། རློན་ལུ་གནས་པ་ལུ་ཀླུ་ཟེར་ཏེ་དེ་སྦེ་ཕྱེ་སྟེ་འགྱོཝ་ཨིན། ད་རྗེ་བློན་14་ཡོད་གསུངས་མས། རྗེ་ཟེར་བ་ཅིན་དཔོན་བློན་14། དེ་ལས་ལོ་ཟླ་ཞག་ཚེས་ལ་དབང་ཡི་གི་ཏེ་ང་བཅས་ར་ཡང་སྔར་གོང་དུ་གཤིན་རྗེ་འདི་ཚུ་བཤད་ཅི་པ་སྨོ། ད་ཨ་ནི་འདི་ཚུ་ཨིན་པས། ལོ་ལ་དབང་བ། ཟླ་ལ་ཟླ་ཡི་ལུ་ཟླཝ། ཞག་ཚེས་དུས་ལུ་དབང་ཡི་གི་དེ་དག་ཐམས་ཅད་ཕན་གནོད་དབང་བྱེད་ཟེར། འཕྲལ་འཕྲལ་སྐབས་སུ་ཕན་པ་དང་འཕྲལ་འཕྲལ་སྐབས་སུ་གནོད་པ་སྦེ་ང་བཅས་ར་ལོ་སྐག་ཟླ་སྐག་ཞག་སྐག་ཟེར་ཕོག་ནི་ཡོད་པ་སྨོ། ཨ་ནི་ཕན་གནོད་དབང་བྱེད་ཐམས་ཅད་དང་། ལྷག་པར་དུ་སྤུ་རྒྱལ་བོད་ཀྱི་རྒྱལ་ཁམས་ཀྱི་སྲིད་པའི་ལྷ་རབས་ཆེ་དགུ་ཟེར། སྤུ་རྒྱལ་བོད་ཀྱི་རྒྱལ་ཁམས་ཟེར་བ་ཅིན་ཏེ་ཡར་བོད་ཀྱི་མིང་ཧེ་མ་ལུ་ཏེ་ད་བརྡ་རྙིང་བོན་གྱི་སྐབས་དུ་ལུ་ང་བཅས་ར་ཏེ་ད་སྤུ་རྒྱལ་ཟེར་ཏེ་དེ་སྦེ་ཏེ་ཡོངས་གྲགས་དེ་སྦེ་འགྱོ་དོ་མས་ལགས། སྤུ་རྒྱལ་བོད་ཀྱི་རྒྱལ་ཁམས་ཀྱི་དེ་ལས་སྲིད་པའི་ལྷ་རབས་ཆེ་དགུ་ཟེར་རུང་ཡང་བོན་གྱི་ཏེ་ད་བསྟན་པ་འདི་ཚུ་ཏེ་དར་ཏེ་སྡོད་པའི་གནས་སྐབས་ནང་ལུ་ཏེ་སྲིད་པའི་ལྷ་རབས་ཆེ་དགུ་ལོ། རྗེ་གི་མགུར་ལྷ་13་ལོ། འབངས་ཀྱི་སྲོག་ལྷ་12་སོགས་ཨ་ནི་ང་བཅས་ར་བོན་གྱི་ལྷ་ཡི་རྩི་ཐངས་མས། ང་བཅས་ནཱ་ལས་མར་འཇིགས་བྱེད་དགུ་དང་སྲིན་མོ་བཞི་མ་མོ་ཆེན་མོ་བདུན་ཟེར་རྩིཝ་སྨོ། ཨ་ནི་བཟུམ་སྦེ་ར་ཏེ་ཨ་ནི་བོན་གྱི་སྐབས་ལུ་ཏེ་རྩི་ཐངས་ཨ་ནི་སྦེ་ཡོད་དོ་མས། འབངས་ཀྱི་སྲོག་ལྷ་12། ལྷ་སྲིན་གཉན་པོ་ཐམས་ཅད་བསང་ཟེར། ད་ལྷ་སྲིན་ཟེར་བ་ཅིན་ཨ་ནི་ལྷ་སྲིན་ཟེར་སླབ་དགོ་མི་འདི་ཁོ་ཁོང་ཐུགས་མཉེས་པ་ཅིན་ལྷ་བཟུམ་སྦེ་གྲོགས་འབད། ཁོང་ཐུགས་མ་མཉེས་པ་ཅིན་སྲིན་པོ་བཟུམ་སྦེ་རང་ལུ་གནོད་པ་བཀལ་ནི་འདི་གིས་ལྷ་སྲིན་ཟེར་སླབ་མས་སྨོ། གཉན་པོ་ཟེར་བ་ཅིན་གནམ་མེད་ས་མེད་ཀྱི་ག་ཅི་ལོ། ང་བཅས་འབད་བ་ཅིན་ཨ་ནི་ཕན་པ་འབད་རུང་ཁོང་ལུ་ང་བཅས་ཀྱིས་ལེགས་ཤོམ་ཅིག་འབད་རུང་ཟོགཔ་ཅིག་འབད་རུང་ཕྲང་ཕྲང་ར་ཨ་ནི་སེམས་ཁ་ལུ་ཏེ་ཨ་ནི་སྦེ་དེམ་ཡོད་མི། ད་ག་ཅི་འབད་རུང་འབད་ལེགས་ཤོམ་འབད་རུང་ནད་ཅིག་ཚུ་མེད། ཟོགཔ་འབད་རུང་ནད་ཅིག་ཚུ་མེད་པ་ཅིན་ད་གཉན་པོ་ཟེར། ཡང་ན་གཉན་ཟེར་མི་འདི་གིས་གནམ་མེད་ས་མེད་ཉེན་ཁ་ཚ་དྲགས། ཁོང་ལེགས་ཤོམ་སྦེ་སྟོན་པ་ཅིན་རང་ལུ་རྒྱབ་སྐྱོར་ཡང་ལེགས་ཤོམ་སྦེ་མཛད། མ་སྟོན་པ་ཅིན་རང་གི་སྲོག་ལུ་ཡང་ཉེན་ཁ་ཡོད་ནི་འདི་གིས་གཉན་ཟེར་ཨིན་མས། གཉན་པོ་ཐམས་ཅད་དང་། དཔལ་གྱི་ལྷ་ས་བསམ་ཡས་ཟེར་བ་ལས་ད་ཨ་ནཱ་མར་ང་བཅས་ར་ཆོས་གཞི་ཏེ་ཡར་བོད་ལུ་འབད་བ་ཅིན་ཏེ་རྒྱ་གར་ནང་འབད་བ་ཅིན་རྡོ་རྗེ་གདན་ནཱ་ལེནྡྲ་ཤྲཱི་དྷ་ནི་ཀ་ཏ་ཀ་སྨོ། ད་ང་བཅས་ར་ཡར་མགོན་པོ་གི་སྤྱན་འདྲེན་ནང་ལུ་བཤད་དོ་བཟུམ་སྦེ་ཨ་ནི་འདི་ཚུ་ཨིན། དུར་ཁྲོད་བརྒྱད་ཡུལ་24། བོད་ལུ་འབད་བ་ཅིན་དཔལ་གྱི་ལྷ་ས་ཟེར་བ་ལས་ཡར་ཏེ་ལྷ་ས། ཏེ་དཔལ་གྱི་ལྷ་ས་ཟེར་སླབ་དགོ་མི་འདི་ང་བཅས་ར་ཚིག་གི་རྒྱན་ཆ་སྦེ་ཏེ་དེ་སྦེ་བཙུགས་བཙུགསཔ་ཨིན་པས་ལགས། དཔལ་གྱི་ལྷ་ས། དེ་ལས་བསམ་ཡས་དབུ་སེ་རི་བཙུམ། དེ་ལས་དེ་གུ་ལས་ཏེ་ཁྲ་འབྲུག་ཆོས་གཞི་ཇི་སྙེད་སྐྱོང་རྣམས་དང་ཟེར་བ་ལས་ཏེ་ད་ང་བཅས་ར་ལྷ་ས་བསམ་ཡས་ཏེ་དེ་ཚུ་གཙོ་བོ་མེན་སྨོ། དེ་གིས་གཙོས་པའི་གི་ཨོ་རྒྱན་གུ་རུ་རིན་པོ་ཆེ་གི་གནས་ག་དེམ་ཅིག་ཡོད། དེ་བཟུམ་སྦེ་ང་བཅས་ར་རྙིང་མ་གི་བླ་མ་གོང་མ་དམ་པ་དེ་ཚུ་གི་གནས་ག་དེམ་ཅིག་ཡོད། གདན་ས་ག་དེམ་ཅིག་ཡོད། ང་བཅས་ར་བཀའ་བརྒྱུད་ཀྱི་བླ་མ་གོང་མ་དེ་ཚུ་གི་གདན་ས་ཏེ་ད་ང་བཅས་ཀྱི་བཀའ་བརྒྱུད་པའི་ནང་ལས་བཙུགས་པ་ཅིན་དང་པ་ར་ལྷོ་གྲོ་བོ་ལུང་། དེ་ལས་མར་འབད་ཞིནམ་ལས་ཏེ་ད་རྔོག་རབས་རྔོག་སྟོན་ཆོས་སྐུ་རྡོ་རྗེ་གི་ཏེ་གདན་ས་ཨིན་མས་སྨོ། ད་ཨ་ནི་འདི་ཚུ་བུ་ཆེན་བཞི་གི་གདན་ས། རྗེ་བཙུན་མི་ལ་གི་སྒྲུབ་གནས་ཁྱད་པར་ཅན་མང་པོ་ཅིག་འདུག། དེ་ལས་མར་འབད་ཆོས་རྗེ་དྭགས་པོ་གི་གདན་ས་གཙོ་བོ་ཏེ་ཤར་དྭགས་ལྷ་སྒམ་པོ། ཏེ་དེ་ལས་མར་འབད་ཞིནམ་ལས་དཔལ་ཕག་མོ་གྲུ་པའི་གི་གདན་ས་ཕག་མོ་གྲུ་ཡི་ནང་། གླིང་ཆེན་རས་པའི་གི་གདན་ས་སྣ་ཕུ་ཆོས་ལུང་། ཏེ་ནཱ་ལས་མར་ང་བཅས་ར་དཔལ་ལྡན་འབྲུག་པའི་གི་གདན་ས་གཙོ་བོ་ཏེ་ང་བཅས་ར་ར་ལུང་ཨིན་མས། ར་ལུང་ལས་འབད་ཞིནམ་ལས་ཏེ་ད་ར་ལུང་གནམ་འབྲུག་བྱང་ཆུབ་གླིང་སྨོ། དེ་བཟུམ་སྦེ་ཀློང་རྡོལ་ཨ་ནི་གཙང་པ་རྒྱ་རས་ཀྱི་གདན་ས་གསུམ་དེ་ཨ་ནི་ཨིན། ཏེ་ད་ཨ་ནི་ལས་མར་འབད་ཞིནམ་ལས་ད་བླ་མ་གོང་མ་འདི་ཚུ་གི་གདན་ས་ལེ་ཤ་འདུག། ཆོས་གཞི་ཇི་སྙེད་སྐྱོང་རྣམས་དང་ཟེར། མཁས་པ་གང་དབང་བཟང་པོ་དང་ཟེར་བ་ལས་ཏེ་མཁས་པ་གང་དབང་བཟང་པོ་ཟེར་མི་འདི་ཏེ་ང་བཅས་ར་ཡར་བོད་ ང་བཅས་ཀྱི་དཔལ་ལྡན་འབྲུག་པའི་གི་གདན་ས་ཏེ་གཙང་ལུ་འབད་བ་ཅིན་ར་ལུང་ཏེ་ཕར་དབུས་ལུ་འབད་བ་ཅིན་གནམ་འབྲུག། ད་ཨ་ནི་འདི་ཚུ་ནང་ཡོད་པའི་གི་ཏེ་ད་ཨ་ནི་འདི་ཚུ་ཨིན་མས་ལགས། གནས་བདག་གཞི་བདག་འདི་ཚུ་ཨིན་མས། མཁས་པ་གང་བ་བཟང་པོ་དང་ཟེར་གོ་ལས་ཏེ་ད་དཔལ་ལྡན་འབྲུག་པའི་གི་གདན་ས་གཙང་སྟོད་ར་ལུང་གི་ཐད་ཀྱི་གནས་སྲུང་གནོད་སྦྱིན་གང་བ་བཟང་པོ། ཏེ་མི་སྔོན་རྟ་སྔོན། སྒོ་མི་གཟའ་བདུད་ཟེར་མི་འདི་ང་བཅས་ར་དམ་ཅན་སྒོ་མོ་ལུང་པ་ཟེར་མི་འདི། དམ་ཅན་སྒོ་མོ་ལུང་པ་ཟེར་མི་འདི་ཏེ་ད་གྲུབ་ཐོབ་གཏེར་ཁུང་པ་གིས་དམ་ལུ་བཏགས་སྨོ། དེ་ལས་གཏེར་ཁུང་པ་ཕར་ལས་མར་ཏེ་མགར་ས་ལུ་བྱོནམ་ད་ལུ་ཏེ་ཕར་མགར་ས་གི་ཏེ་མགར་ས་བཀྲ་ཤིས་མཐོང་སྨོན་གྱི་ཏེ་གནས་ཀྱི་དེ་ནང་གི་ད་སྲུང་མ་གཙོ་བོ་སྦེ་ཕར་ལུ་བཞུགས། དེ་ལས་སྦེ་རིམ་པ་བཞིན་དུ་སྦེ་ང་བཅས་ར་ཏེ་གྲུབ་ཐོབ་གཏེར་ཁུང་པའི་གི་བརྒྱུད་པ་ཏེ་ད་དགོན་འོ་མཚོ་བླ་མ་བླ་མ་སྦེ་རིམ་པ་བཞིན་དུ་ཏེ་བྱམས་མགོན་གྱི་སྐུ་སྲུང་རིམ་བྱོན་སྦེ་དེ་སྦེ་བཞུགས་ཏེ་ཡོད་ལགས། ལྷག་པར་དུ་ང་བཅས་ར་དཔལ་ལྡན་འབྲུག་པའི་གི་སྲུང་མ་ནང་ལུ་ཏེ་ཤན་པ་དམར་ནག་གཉིས་ཟེར་བའི་སྐབས་དེ་ལུ་ད་ཨ་ནི་ཀུན་མཁྱེན་རིན་པོ་ཆེ་གིས་ཏེ་ང་བཅས་ར་ཤན་པ་དམར་ནག་གཉིས་འདི་ལུ་གསོལ་ཁ་ལོགས་སུ་སྦེ་ར་བྱང་སྨན་གྱི་ཧཱུྃ་སྒྲ་16་མ་ཏེ་དམ་ཅན་སྒོ་མོ་ལུང་པ་གི་ཧཱུྃ་སྒྲ་16་མ་ཡོད་སྨོ། ད་ཨ་ནི་བཟུམ་སྦེ་ཡོད་སྨོ་ཤིག་ལགས། དམ་ཅན་སྒོ་མོའི་གཟའ་བདུད། དབུས་ཕྱོགས་ཀྱི་གདན་ས་འབྲུག་གནམ་འབྲུག་ཕུ་མདའི་གཞི་བདག་ཟེར་མི་འདི་ཡང་འབྲུག་མཚོ་སེ་བ་བྱང་ཆུབ་གླིང་གི་གདན་ས་གི་ད་གནས་བདག་ཨིན་མས་ལགས། ཏེ་ཇོ་བོ་རྩེ་བོ་རང་མི་ཀླུ་བཙན་ཟེར། ད་ཨ་ནི་ལས་འགོ་བཙུགས་ཏེ་གི་སྦེ་དེ་གི་སོ་ཁོངས་ནས་ད་ཨ་ནི་འདུག་པ་སྨོ། དཔལ་གྱི་ལྷ་ས་བསམ་ཡས་སུ། ཆོས་སྐྱོང་ཇི་སྙེད་སྐྱོང་རྣམས་དང་། མཁས་པ་གང་བ་བཟང་པོ་དང་ཟེར་མི་འདི་ཨ་ནི་ཏེ་ཁྱད་པར་ཟེར་གོ་ལས་ང་བཅས་ར་དཔལ་ལྡན་ཁྱད་པར་དུ་དཔལ་ལྡན་བླ་མ་གོང་མ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལས་ཏེ་དབུ་གཙོས་པའི་གི་ནཱ་ལས་མར་གྱི་ཏེ་ད་གདན་ས་གི་ནང་གནས་པའི་གི་གནས་བདག་གཞི་བདག་གང་བ་བཟང་པོ་མི་སྔོན་རྟ་སྔོན་སྒོ་བདུད་དེ་ལས་ཇོ་བོ་རྩེ་བོ་རང་མི་གི་བཙན་ཨིན་མས། དེ་ལས་རང་མི་གི་ཀླུ་བཙན་ལ་སོགས་པ་ཏེ་དེ་དག་ལ་སོགས་པ་ཐམས་ཅད་བཀའ་བརྒྱུད་ཀྱི་གདན་ས་དང་དབེན་གནས་ཏེ་སྲུང་མི་གི་སྲུང་མ་དེ་དག་ཐམས་ཅད་དང་། ཏེ་ལྷག་པར་དུ་ད་རེས་ནངས་ང་བཅས་ར་གི་ཏེ་ད་རང་གང་དུ་སྡོད་པའི་གི་གནས་ནང་གི་ཏེ་ད་ཁྱད་པར་ཡུལ་ཁམས་འདི་ཉིད་ཀྱི་ཟེར་ཨིན་མས། གདན་ས་དབེན་གནས་སྲུང་རྣམས་དང་། དེ་ལས་ཁྱད་པར་ཡུལ་ཁམས་འདི་ཉིད་ཀྱི་ཟེར་རང་གང་དུ་སྡོད་པའི་གནས་ནང་གི་ཡུལ་ཁམས་འདི་ཉིད་ཀྱི་ཏེ་ཡུལ་ལྷ་ཡོད་གཞི་བདག་ཡོད་ཐམས་ཅད་ཐམས་ཅད་ཏེ་ད་ཕོ་ལྷ་དགྲ་ལྷ་ཞང་ལྷ་མོ་ལྷ་ཡུལ་ལྷ་ཟེར་བ་ཅིན་སྒོ་ཡི་ལྷ་ལྔ་ཟེར་མི་འདི་ཨ་ནི་མས། ཕོ་ལྷ་གི་གཅིག་དགྲ་ལྷ་གི་གཉིས་ཞང་ལྷ་གི་གསུམ་མོ་ལྷ་གི་བཞི་ཡུལ་ལྷ་གི་ལྔ་འདི་ལུ་སྒོ་ཡི་ལྷ་ལྔ་ཟེར། ད་ཕོ་ལྷ་དགྲ་ལྷ་ཞང་ལྷ་དང་མོ་ལྷ་ཡུལ་ལྷ་ལ་སོགས་པའི་མགོན་སྐྱབས་སྡོང་གྲོགས་བྱེད་པའི་ལྷ་ཟེར་རང་ལུ་མགོན་སྐྱབས་དང་སྡོང་གྲོགས་ཟེར་བ་ཅིན་གྲོགས་དང་རོགས་རམ་མཛད་མི་ལུ་མགོན་སྐྱབས་ཟེར། སྡོང་གྲོགས་ཟེར་སྡོང་གྲོགས་ཟེར་བ་ཅིན་རང་ལུ་གྲོགས་བྱེད་པའི་གི་ལོ་རྒྱུས་ཨིན་མས་པ། མགོན་སྐྱབས་སྡོང་གྲོགས་བྱེད་པའི་ལྷ་ཐམས་ཅད་མ་ལུས་པ་ཆ་མཉམ་ར་ད་རིས་ང་ནཱ་ཏེ་བསང་གི་མཆོད་པའི་གི་ཏེ་ད་མཆོད་པའི་གི་ཏེ་བདེན་པའི་སྔགས་ཀྱི་ནང་ལུ་ཏེ་གདན་འདྲེན་ཞུ་དོ། ཏེ་ག་ར་འབད་དེ་འབད་ས་ཅི་རུང་ཏེ་ད་བྱོན་དགོ་ཟེར། ཏེ་ད་ཞ་ཡི་གིས་མ་མཐོང་ཟེར་མ་སླབ་ཟེར། ཡོན་པོ་གིས་མ་གོ་ཟེར་མ་སླབ་ཟེར། ཞཝ་གིས་མ་སླེབ་ཟེར་མ་སླབ་ཟེར། ང་བཅས་ར་གཏོརམ་བཏང་ནང་ལུ་ཏེ་དེ་སྦེ་སླབ་ནི་ཡོད། ཨ་ནི་བཟུམ་སྦེ་ར་ཏེ་ཆ་མཉམ་ར་ཏེ་ད་བྱོན་ཁོམ་མི་ཁོམ་རེ་ཅིག་ལ་ལུ་ཅིག་ང་གིས་མཚན་ནི་མི་ཤེས་པས་ཟེར། མཚན་ནི་མ་ཤེས་མི་དེ་དག་ཐམས་ཅད་ཆ་མཉམ་ར་ཏེ་ད་ནཱ་མགྲོན་བཞི་གི་ཁོངས་སུ་མ་འདུ་བ་གང་ཡང་མེད། ཏེ་དེ་དག་ཐམས་ཅད་ཆ་མཉམ་ར་ནཱ་ཏེ་བསང་གི་མཆོད་པ་ལུ་རྣལ་འབྱོར་པ་བདག་གིས་ད་རིས་སྦྱིན་པའི་བདག་པོ་གིས་མར་ལས་ཡར་ཏེ་བསང་གི་རྒྱུ་ངན་འདི་ཚུ་མ་ཐུབ་ཐུབ་སྦེ་ཕུལ། རྣལ་འབྱོར་པ་སྔགས་ཀྱི་སྒྲུབ་པ་པོ་འདི་ཚུ་གིས་ནཱ་ལས་ཕར་ལྕགས་དྲིལ་འདི་ཚུ་མ་ཐུབ་ཐུབ་སྦེ་རྐྱབ། ཡར་ལས་མར་ཨོ་རྒྱན་གུ་རུ་རིན་པོ་ཆེ་གི་སྐུ་རུ་གསལ་བའི་གི་ངང་ལས་སྦེ་ཏེ་ཐུགས་ཁ་ལས་ཛཿ་ཛཿ་དགུ་བཅས་ལྕགས་ཀྱུ་འཕྲོས་ཟེར་བ་ལས་ཏེ་ཐུགས་ལས་འོད་ཟེར་ལྕགས་ཀྱུ་ལྟ་བུ་འཕྲོས་པའི་ཤུལ་ལས་ཨ་ནཱ་ལས་མར་ཏེ་དཀོན་མཆོག་སྲི་ཞུ་གི་མགྲོན། མགོན་པོ་ཡོན་ཏན་གྱི་མགྲོན། རིགས་དྲུག་སྙིང་རྗེ་གི་མགྲོན། ལན་ཆགས་ཤ་འཁོན་གྱི་མགྲོན་དང་བཅས་པ་དེ་དག་ཐམས་ཅད་ཆ་མཉམ་ར་ནཱ་ལུ་སྤྱན་འདྲེན་དོ། ཏེ་བསང་གི་མཆོད་པ་ནང་ལུ་ཏེ་བྱོན་གནང་ཟེར། ཏེ་ང་བཅས་ར་འབད་བ་ཅིན་ཏེ་མགྲོན་བརྡ་ཕུལ་ཏེ་གི་སྦེ་ཏེ་ཆ་མཉམ་ར་ཏེ་དེ་སྦེ་གསོལཝ་བཏབ་མས་ཟེར་ཞུ་དོ། ཏེ་ང་བཅས་ར་ཡར་ལས་མར་ཏེ་མགྲོན་བཞི་ཏེ་ཆ་མཉམ་ར་སྤྱན་དྲངས་ཚར་ཡི། དཀོན་མཆོག་སྲི་ཞུ་གི་མགྲོན། དེ་ལས་མགོན་པོ་ཡོན་ཏན་གྱི་མགྲོན། རིགས་དྲུག་སྙིང་རྗེ་གི་མགྲོན། ལན་ཆགས་ཤ་འཁོན་གྱི་མགྲོན་དང་བཅས་པ་ཏེ་ཆ་མཉམ་ར་དེ་ནང་ལུ་སྤྱན་དྲངས་ཚར་སྦེ་སྦེ་ཐམས་ཅད་མ་ལུས་འདིར་གཤེགས་ཤིག་ཟེར། ད་ཨ་ནཱ་ལས་ཏེ་ང་བཅས་ར་གཞལ་ཡས་ཁང་དང་པ་ར་ང་བཅས་ར་དཀོན་མཆོག་སྲི་ཞུ་གི་མགྲོན་ལུ་ཏེ་ད་ཞི་བ་རྒྱས་པ་དབང་དྲག་པོ་དང་མཐུན་པའི་གི་གཞལ་ཡས་ཁང་ཏེ་ཕུལ། ཏེ་དེའི་ཤུལ་ཤུལ་བདའ་སྟེ་གི་སྦེ་ཏེ་མར་མགོན་པོ་ཡོན་ཏན་གྱི་མགྲོན་ལུ་དེ་ལས་ང་བཅས་ར་དྲག་པོའི་གི་ཏེ་གནས་ཁང་འདི་ཚུ་ཏེ་བསྐྱེད་དེ་གི་སྦེ་ཕུལ་ནི་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་དེ་ནང་མ་གནམ་མེད་ས་མེད་མ་གོ་སྦོམ་ག་ནི་ཡང་མིན་ནུག། ཀྱེ་ཟེར། པདྨ་རཱ་གའི་སྣམ་བུའི་སྟེང་། རིན་ཆེན་རྣམ་པ་ལྔ་བརྩེགས་པ་ཟེར། ཕྱི་ནང་ཐམས་ཅད་ས་ལེ་བ། འཛམ་བུ་གསེར་གྱི་བ་གམ་བསྐོར་ཟེར་མི་འདི་ཚུ་ད་དང་པ་ར་ང་བཅས་ར་ཞི་བ་དང་དབང་རྒྱས་པ་ད་ཨ་ནི་གི་ཏེ་ལས་ལུ་དགྱེས་པའི་གི་ཏེ་ཡར་ལས་མར་དཀོན་མཆོག་སྲི་ཞུ་གི་མགྲོན་འདི་ཚུ་ཏེ་བླ་མ་ཡི་དམ་མཁའ་འགྲོ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་གཞི་འདི་འབད་བ་ཅིན་ཏེ་མར་ལས་ཕར་པདྨ་རཱ་གའི་སྣམ་བུ་ཟེར་ཏེ་ང་བཅས་ད་རེས་ནངས་པ་ཁྱིམ་ནང་ལུ་ཀར་པེཊ་རྐྱབ་ཟེར་རྐྱབ་ནི་འདུག་པ་སྨོ། ཨ་ནི་བཟུམ་སྦེ་ཏེ་ས་གཞི་གུ་ལུ་པདྨ་རཱ་ག་གི་སྣམ་བུ་བཏིང་། ད་ཨ་ནི་གི་སྟེང་དུ་ལུ་རིན་ཆེན་རྣམ་པ་ལྔ་བརྩེགས་པ་ཟེར་གོ་ལས་ཏེ་ཕར་ཟུར་བདའ་སྟེ་གི་སྦེ་ཏེ་ད་ཏེ་ཨ་ནི་ཁྱིམ་གྱི་ཏེ་རྩིགཔ་རྐྱབ་དོ་བཟུམ་སྦེ་ཏེ་རིན་ཆེན་རྣམ་པ་ལྔ་ཡི་གི་རྩིག་པ། ཏེ་རིན་ཆེན་རྣམ་པ་ལྔ་འདི་ཏེ་ད་ག་ཅི་སྨོ་གསེར་དངུལ་ཟངས་ལྕགས་ཏེ་དེ་གུ་ཅིག་ག་ཅི་ན་རྡོ་འོང་ནི་རེད་ད། ཏེ་ཡང་ན་རིན་ཆེན་རྣམ་པ་ལྔ་འདི་ལ་ལུ་ཅིག་ཨ་ནི་སྦེ་རྩི་ནི་ཡོད་ལགས། གསེར་དངུལ་གཡུ་བྱུ་རུ་མུ་ཏིག་སྦེ་ཨིན་མས། རིན་ཆེན་རྣམ་པ་ལྔ་ཨ་ནི་སྦེ་རྩིཝ་ཨིན་པས། རིན་ཆེན་རྣམ་པ་ལྔ་ཡི་རྩིག་པ། ད་ཨ་ནི་གི་ཕོ་བྲང་གི་ཏེ་ཕྱི་ནང་ཐམས་ཅད་ཆ་མཉམ་ར་ས་ལེ་བ་ཟེར་བ་ཅིན་དེ་ལས་ཏེ་ས་ལེ་བ་ཟེར་མི་འདི་གི་གོ་བ་གཉིས། ཡང་ན་ཁོད་མཉམ་ཏོག་ཏོ་སྦེ་ཏེ་ཕར་འབར་འབུར་དང་དེ་ཚུ་ག་ནི་ཡང་མེད་པར་ཏེ་ཕོ་བྲང་གི་ཕྱི་ནང་ཐམས་ཅད་དེ་སྦེ་ཡོདཔ་མ་ཚད་ཏེ་ས་ལེ་བ་ཟེར་ཕྱི་ནས་བལྟས་ནས་ནང་མཐོང་བ་དང་ནང་ནས་བལྟས་ནས་ཕྱི་གསལ་བ། དེ་ལས་འཛམ་བུ་གསེར་གྱི་བ་གམ་བསྐོར་ཟེར་ཨ་ནི་གི་ལྕགས་རི། ཏེ་ཕྱི་ལས་ཀྱི་ལྕགས་རི་འདི་ཚུ་ཡང་ཏེ་ད་ང་བཅས་ར་འཛམ་བུ་གསེར་གྱི་བ་གམ་གྱིས་བསྐོར་ཏེ་གི་སྦེ་ཡོདཔ། ཡང་ན་རྩིག་པའི་གི་སྟེང་དུ་ལུ་དང་པ་དང་པ་མར་ལས་ཡར་རྩིགཔ་རྐྱབ། རིན་ཆེན་རྣམ་པ་ལྔ་ཡི་རྩིགཔ་རྐྱབ། ཏེ་དེ་གུ་ལུ་ང་བཅས་ཡར་ད་རེས་ནངས་པ་ཁྱིམ་རྐྱབ་ད་ལུ་པ་ཅུ་འདི་ཚུ་རྩིགཔ་འདི་བཀལ་སྨོ་འོང་། ཨ་ནི་འདི་ཚུ་ཏེ་ད་ས་དང་རྡོ་ཡི་གི་རང་བཞིན་མེན་པར་ཞིནམ་ད་ཏེ་འཛམ་བུ་གསེར་གྱི་བ་གམ་ཟེར་ཏེ་འཛམ་བུ་གསེར་ལས་གྲུབ་གྲུབ་པའི་གི་འཛམ་བུ་གསེར་གྱི་བཟོ་བཟོ་གི་གསེར་གྱི་པ་ཅུ་འདི་ཚུ་གིས་བསྐོར་ཏེ་གི་སྦེ་ཏེ་གཡུ་ཡི་གདུང་ནས་མུ་ཏིག་གི་ཟེར་ཏེ་དེ་གུ་ལས་ཡར་ཏེ་ཁྱིམ་རྐྱབ་ད་ལུ་དང་པ་མར་ལས་ཡར་ཀཝ་ཀཝ་གུ་ལུ་གདུང་བཀལ་དགོ་སྨོ། ད་ཨ་ནི་མར་ལས་ཡར་ད་ཕྲང་ཕྲང་ར་ཏེ་ཀཝ་སྦེ་མེན་པར་ཞིནམ་ད་ནང་གི་འདི་ཏེ་མདོར་བསྡུས་པའི་གི་ད་དཀྱིལ་འཁོར་གྱི་བཀོད་པ་མེན་མས་པ། ཏེ་ཕོ་བྲང་སྤྱིར་བཏང་ཅིག་གི་དབང་དུ་བཏང་སྟེ་འབདཝ་ད་ལུ་ཏེ་གསེར་གྱི་བ་གམ་གུ་ལུ་གཡུ་ཡི་གི་གདུང་བཀལ་ནི་ཨིན་ཟེར་མས་ཡ་ལགས། ཏེ་གཡུ་ཡི་གི་གདུང་བཀལ་ཞིནམ་ལས་ཏེ་གཡུ་ཡི་གདུང་གུ་ལས་མར་གཡུ་ཡི་གདུང་ནས་ཟེར་མུ་ཏིག་གི་དྲ་བ་དྲ་ཕྱེད་མཛེས་པར་སྦྲེལ་ཟེར་ནཱ་ལས་མར་ལྕགས་རི་ཏེ་ཡར་ལས་མར་དྲ་བ་དྲ་ཕྱེད་འདི་ཚུ་མུ་ཏིག་གི་དྲ་བ་དྲ་ཕྱེད་ཀྱི་སྒོ་ནས་མཛེས་པར་སྦྲེལ་བ། ཕྱི་རོལ་ཕྱག་གཡས་མར་གད་ཀྱི། བྱ་འདབ་དངུལ་གྱི་ཞགས་པས་བརྒྱན་ཟེར་ཏེ་ཕར་ཕོ་བྲང་གི་ཕྱི་ལས་མར་གྱི་ཏེ་དཔྱངས་ཏེ་ཡོད་མི་གི་རྒྱན་ཆ་འདི་ཚུ་ཨིན་མས་ལགས། ད་ཨ་ནི་ཕྱི་རོལ་ང་བཅས་ཡར་ལས་ཕར་ཏེ་ད་བོ་ཕག་ནག་ཟེར་ཏེ་ཕག་ནག་གི་ཡར་ལས་ཕར་ད་རེས་ནངས་པ་ཉི་ཁེབས་ཟེར་བཀལ་ནི་འདུག་སྨོ། ད་ཨ་ནི་ཉི་ཁེབས་ཀྱི་ནང་ལས་ཕར་སྦེ་འབད་ཞིནམ་ལས་ཏེ་ད་ག་ཅི་འདུག་ཟེར་བ་ཅིན་བྱ་འདབ་ཟེར་བ་ཅིན་ཨ་ནི་མས་པ། ད་ཨ་ནི་མར་འབད་ཞིནམ་ལས་ཏེ་ད་དངུལ་གྱི་ཞགས་པས་བརྒྱན་ཟེར་ཨ་ནི་སྦེ་དངུལ་གྱི་ཏེ་ཞགས་པ་ཟེར་ཡར་ལས་མར་ཨ་ནི་སྦེ་བཏགས་ཏེ་གི་སྦེ་ཏེ་ཟེར་ཨ་ནི་དངུལ་གྱི་ཨ་ནི་སྦེ་བཟོ་ཞིནམ་སྦེ་བཏགས་ནི་ཡོད་དོ་མས། སྟེང་དུ་ཟླ་ཤེལ་པུ་ཤུ་ལ། གདུགས་དང་རྒྱལ་མཚན་བ་དན་སོགས་ཟེར། ད་ཨ་ནི་ཕོ་བྲང་གི་ཐོག་ཁ་ལུ་ཏེ་དེ་ལས་ཟླ་ཤེལ་པུ་ཤུ་དེའི་གུ་ལུ་ཏེ་གདུགས་དང་རྒྱལ་མཚན་བ་དན་ལ་སོགས་པ་གིས་མཛེས་པ། ཏེ་དེ་ཡང་མཛེས་པའི་རྒྱན་ཆ་ཀུན་གྱིས་སྤྲས་ཟེར། མཛེས་པའི་གི་རྒྱན་ཆ་ཐམས་ཅད་ཏེ་མེད་ན་མ་ཤེས་ཏེ་ཡོད་མི་ཆ་མཉམ་གྱིས་དེ་ནང་ལུ་ཏེ་བརྒྱན་དགོ་ཟེར་མས། རྒྱ་ཕུབ་འཕགས་མ་བདུན་བརྩེགས་ལ་ཟེར་ཡར་ཐོག་ཁ་ལས་ཡར་ད་རྒྱ་ནང་ལུ་ཡོདཔ་ཨ་ནི། གནམ་མེད་ས་མེད་ཀྱི་ཐོག་ལེ་ཤ་སྦེ་བཀལ་དགོ། དང་ཕུ་གི་ཨ་ནི་ལྷ་ཁང་རྙིངམ་འདི་ཚུ་ཨ་ནི་མས་ལགས། རྒྱ་ཕུབ་ཟེར་བ་ཅིན་རྒྱ་ཕིབས་ཟེར་སླབ་པའི་རྒྱ་ཕུབ་ཟེར་སླབ་པའི་ཡར་ལས་ཨ་ནི་སྦེ་ཐོག་གཅིག་གུ་ཨ་ནི་སྦེ་རེ་རེ་རིམ་པ་བཞིན་དུ་སྦེ་མར་ལས་ཡར་བརྩིགས་ཏེ་ཏེ་རྒྱ་ཕུབ་འཕགས་མ་བདུན་བརྩེགས་དགོ་གསུངས་མས་ཨིན་མས། དེ་ལས་ཕྲ་མ་ཁོད་སྙོམས་བར་དུ་སྣང་ཟེར། རྒྱ་ཕུབ་འཕགས་མ་བདུན་བརྩེགས་འདི་ཏེ་ང་བཅས་ནཱ་འདི་དེ་སྦེ་མཐོང་ནི་མིན་ནུག། ཏེ་རུང་རྒྱ་ནག་ཇ་པཱན་ཀོ་རི་ཡ་ཨ་ནི་འདི་ཚུ་ནང་པ་ཏེ་ལེ་ཤ་ཅིག་ར་མཐོང་ནི་འདུག་པ། ད་ཨ་ནི་མས་ལགས། ཏེ་ཕྲ་མ་ཁོད་སྙོམས་བར་དུ་སྣང་། ཏེ་དེ་ཕྲ་མ་ཁོད་སྙོམས་ཟེར་ཏེ་ཚད་འདི་ཚུ་ཏེ་སྦོམ་ཆུང་མར་ལས་ཡར་ཏེ་གཅིག་བ་གཅིག་ཆུང་གཅིག་བ་གཅིག་ཆུང་སྦེ་མེན་པར་ཞིནམ་ད་ཏེ་ཆ་མཉམ་ར་ཏེ་ཚད་ཀྱི་དབང་དུ་བཏང་བ་ཅིན་འདྲ་འདྲ་སྦེ་ཏེ་དེ་ལས་ཨ་ནི་སྦེ་ཡོད་པའི་གི་ལོ་རྒྱུས་མས། ཕྱི་ནང་ལོགས་ནི་དབང་པོའི་གཞུ་ཟེར། ད་ཨ་ནི་ཕོ་བྲང་གི་ཕྱི་ཁ་དང་ནང་ཁོག་ནང་གི་ཚོན་འདི་འབད་བ་ཅིན་ཏེ་དབང་པོ་གི་གཞུ་རིས་ཀྱིས་བཀྲ་བ་ཟེར་བ་ལས་ཏེ་དཔེར་ན་ལུ་ནམ་མཁའ་ལུ་འཇའ་ཚོན་ཤར་ཤརཝ་བཟུམ་སྦེ་གཅིག་གུ་རི་མོའི་གཟུགས་སུ་གྲུབ་ཟེར་རི་མོ་གི་བཀོད་པ་ཏེ་མཛེས་ཤིང་ཡིད་དུ་འོང་བ་ཏེ་མེད་ན་མ་གཏོགས་ཏེ་ཡོད་ཚད་ཆ་མཉམ་གྱིས་བྲིས་པ། མཐིལ་ནི་གསེར་གྱི་མིག་མང་རིས་ཟེར་བ་ལས་མར་ལས་མར་ས་གཞི་མས། དེ་ལས་ས་གཞི་དེ་དག་ཐམས་ཅད་ཆ་མཉམ་ར་དེ་ལས་གསེར་གྱི་མིག་མང་རིས་སུ་བྲིས་པ་ཟེར་ཏེ་གསེར་གྱི་ས་གཞི་གསེར་བཏང་ད་སྦེ། ཏེ་དེ་གུ་ལུ་ཏེ་ད་ང་བཅས་གསེར་གྱི་ས་གཞི་གུ་ལུ་ད་ང་བཅས་འབད་བ་ཅིན་ཨ་ནི་ཕྱི་ལས་དེམ་བཏང་དགོ་པ་སྨོ། རྩི་ཨ་ནི་རྩི་འདི་འབད་བ་ཅིན་ཏེ་བཻ་ཌཱུརྱ་ཡི་མཐིང་ཤེལ་སྦེ་ཏེ་བཻ་ཌཱུརྱ་ཡི་མཐིང་ཤེལ་བཏང་སྟེ་གི་སྦེ་ཏེ་ཨ་ནི་སྦེ་བཏང་ནི་ཨིན་གསུངས་མས། དེ་ལས་ནོར་བུའི་བླ་བྲེ་ཕུབ་པའི་འོག་ཟེར། ད་ཨ་ནི་ལས་ནང་ཁོག་ནང་ལུ་ད་ང་བཅས་ར་བླ་བྲེ་ཟེར་ཅིག་ཕུབ་ནི་ཡོདཔ་སྨོ། ཨ་ནི་འབད་བ་ཅིན་ཏེ་རྒྱུ་ནོར་བུ་ལས་གྲུབ་བཞག་པའི་གི་བླ་བྲེ། ད་ཨ་ནི་ཕུབ་པའི་གི་འོག་ལུ་དེ་ལས་ཨ་ནི་དཀོན་མཆོག་སྲི་ཞུ་གི་མགྲོན་ཏེ་བཞེངས་བཞུགས་ནི་གི་ཆེད་དུ་ལུ་ཏེ་རིན་པོ་ཆེ་གི་ཁྲི་གདན་ཡིད་དུ་འོང་བ་ཟེར། རིན་པོ་ཆེ་གི་ཁྲི་ཟེར་གསེར་གྱི་ཁྲི་དངུལ་གྱི་ཁྲི་གཡུའི་ཁྲི་མུ་ཏིག་གི་ཁྲི་བྱུ་རུ་གི་ཁྲི་ད་རྣམ་པ་སྣ་ཚོགས། དེ་ཡང་ཏེ་སེང་གེ་གིས་བཏེགས་པ་གླང་པོ་ཆེ་གིས་བཏེགས་པ་མིའུ་ཏེ་ད་ཨ་ནི་འདི་ཚུ་གིས་ཏེ་ད་བཏེགས་པ་སྦེ་ཏེ་ལེ་ཤ་སྦེ་ཤང་ཤང་གིས་བཏེགས་པ་ལ་སོགས་པ་སྦེ་ཏེ་དཀོན་མཆོག་སྲི་ཞུ་གི་མགྲོན་རྣམས་དང་ཟེར། ཏེ་དཀོན་མཆོག་སྲི་ཞུའི་མགྲོན་ཟེར་བ་ལས་ཏེ་བླ་མ་ཡི་དམ་མཁའ་འགྲོ། ཏེ་ལྷག་པར་དུ་ཞི་བའི་ལས་ལ་དགྱེས་རྣམས་བཞུགས་ཟེར། ང་བཅས་ར་ཏེ་ཞི་བ་རྒྱས་པ་དབང་གསུམ་གྱི་ནང་ལས་གཙོ་ཆེ་བ་ཏེ་ཞི་བའི་གི་ལས་ལུ་དགྱེས་མི་འདི་ཚུ་བཞུགས་ནི་གི་ཨིན་ཟེར། ད་ཨ་ནི་གི་ ཏེ་དཀོན་མཆོག་སྲི་ཞུ་གི་མགྲོན་གཉེར་ལུ་ཏེ་དང་པོ་ཕོ་བྲང་བསྐྱེད། གཞལ་ཡས་ཁང་བསྐྱེད། དེ་གི་ནང་ཁོངས་ནང་གི་བཅའ་སྒྲིག་རྒྱན་ཆ་འདི་ཚུ་རྐྱབ། དེ་ལས་རིན་པོ་ཆེ་གི་ཁྲི་དང་བཅས་པ་སྦེ་དེ་ལས་ཏེ་ནོར་བུ་གི་བླ་བྲེ་དང་བཅས་པ་ཕུབ་ཞིནམ་ལས་ད་ཨ་ནི་ཁོང་བཞུགས་ནི་གི་ཆེད་དུ་ལུ་ཕུལ་ནི་ཨིན་མས་ལགས། ད་ནཱ་ལས་མར་མགོན་པོ་ཡོན་ཏན་གྱི་མགྲོན་འདི་གཙོ་བོ་འདི་ཏེ་ང་བཅས་ར་ཆོས་སྐྱོང་ཡེ་ཤེས་ཀྱི་མགོན་པོ་ཕྱག་བཞི་པ། ལས་མགོན་བྱ་རོག་གདོང་ཅན་གྱིས་གཙོས་པའི་གི་ཏེ་ཕོ་རྒྱུད་ཀྱི་ཆོས་སྐྱོང་། དེ་ལས་སྔགས་སྲུང་ཨེ་ཀ་ཛ་ཊི་དང་དཔལ་ལྡན་ལྷ་མོ། དེ་ལས་ལྷ་མོ་ཙཎྜི་ཀ་གིས་གཙོས་པའི་གི་མོ་རྒྱུད། ཏེ་དེ་དག་ཐམས་ཅད་ཏེ་ད་དྲག་པོའི་གི་ལས་ལུ་ཏེ་དགྱེས་པའི་གི་ཆོས་སྐྱོང་ཨིན། ད་ཨ་ནི་འདི་ཚུ་གི་ཕོ་བྲང་བསྐྱེད་ནི་མས། གྲུ་གསུམ་མཐིང་ནག་སྦ་ཡི་ཀློང་ཟེར་ས་གཞི་འདི་འབད་བ་ཅིན་གྲུ་གསུམ་སྦེ། དེ་ཡང་ཁ་དོག་མཐིང་ནག་སྦེ། དེ་ལས་སྦ་ཡི་ཀློང་ཟེར་བ་ཅིན་མེ་རི་རྣམ་པ་སྣ་ཚོགས་ཀྱི་ཏེ་དྲག་གཏུམ་རབ་ཏུ་འཁྲིགས་ཏེ་གི་སྦེ་སྦ་ཡི་གི་ཀློང་ནང་ལུ་མ་ཏྲམ་དང་རུ་ཏྲ་བསྒྲལ་ཡི་གི་གཞིར་ཟེར། ད་མ་ཏྲམ་རུ་ཏྲ་འདི་ཚུ་དམ་ཉམས་པའི་གི་དགྲ་བོ་ཏེ་ད་བསྒྲལ་ཡི་གི་གཞི་ལུ་དེ་ལས་ཨ་ནི་གུ་ལུ་ཏེ་ད་གནམ་ལྕགས་ཞུན་དང་ཁྲག་ཞག་གི་ཟེར་མར་ས་གཞི་འདི་ཏེ་དང་པ་ར་མ་ཏྲམ་རུ་ཏྲ་བསྒྲལ་ཡི་གི་ས་གཞི་སྦེ། དེ་གུ་ལུ་གནམ་ལྕགས་ཀྱི་ཞུན་དང་དེ་ལས་ཁྲག་ཞག་གི་སྦེ་ཏེ་ད་རིམ་པ་བཞིན་དུ་སྦེ་རྩིག་འདི་ཚུ་བཏང་། ད་ཨ་ནི་གུ་ལུ་ཡང་རྩིག་པ་འདི་ཚུ་ཐོད་པ་སྐམ་རློན་བརྩེགས་པའི་མཁར་ཟེར་ཏེ་དྲག་པོ་གི་གཞལ་ཡས་ཁང་གྲུ་གསུམ་སྦེ། ཏེ་རྩིགཔ་ད་ལུ་ཏེ་ཐོད་པ་སྐམ་གཉིས་རློན་པ་ཟེར་གསུམ་ཡོདཔ་སྨོ། ཐོད་པ་སྐམ་གྱི་གཅིག་རློན་གྱི་གཉིས། དེ་ལས་རྙིང་པ། ད་ཨ་ནི་རྩིག་པའི་གི་ཁར་ལུ་ད་རིམ་པ་བཞིན་དུ་རྩིག་པའི་ཁར་ལུ་སྟེང་དུ་ཞིང་གི་ཐོག་ཕུབ་པ་ཟེར་ཡར་ལས་ཕར་གྱི་ཐོག་འདི་འབད་བ་ཅིན་ཏེ་ང་བཅས་ར་མི་ཡི་གི་པགས་ཀོ་ཏེ་ད་ཨ་ནི་འདི་ཚུ་གིས་བཀབ་དགོ་གསུངམ་མས། སྟེང་དུ་ཞིང་གི་ཐོག་ཕུབ་པ། ད་ཨ་ནི་ལོགས་སུ་རྒྱུ་རློན་མཁལ་མ་རྙིང་ཟེར་ད་སྐོར་ར་རྐྱབ་སྟེ་གི་སྦེ་རྒྱན་ཆ་སྤྱན་གཟིགས་དྲ་བ་དྲ་ཕྱེད་ཀྱི་ཚབ་སྦེ་དེ་ལས་ཏེ་རྒྱུ་མ་རློན་པ་དང་མཁལ་མ་དང་དོན་ཧིང་དེ་ལས་ནང་ཁྲོལ་ཏེ་ང་བཅས་ར་དོན་སྙིང་ལྔ་ཡོདཔ་སྨོ། ཨ་ནི་འདི་ཚུ་གིས་དང་དེ་ལས་དགྲ་བོ་འདི་ཚུ་བསད་བཞག་པའི་གི་ཏེ་ད་ལུ་མགུ་ཏོ་བཏོག་སྟེ་གི་སྦེ་མགོ་ཡི་ཕྲེང་བརྒྱན་ཟེར། དེ་ལས་ཨ་ནཱ་ལུ་ཁྲག་ཞག་ཀླད་པ་འཁྲུགས་པའི་མཚོ་ཡིས་ཟེར། དེ་ལས་ཏེ་ནང་ཁོག་ནང་ལུ་ཏེ་ད་ང་བཅས་ར་ཡར་མགོན་པོའི་གི་མངོན་རྟོགས་ནང་ལུ་མོ་གསལ་དོ་བཟུམ་སྦེ་ཁྲག་གི་རྒྱ་མཚོ་ཞག་གི་རྒྱ་མཚོ་ཀླད་པའི་རྒྱ་མཚོ་སྦེ་ད་ནང་ཁོག་ནང་ལུ་ཏེ་རིམ་པ་གསུམ་སྦེ་ཡོདཔ་ད་ལུ་ཏེ་ད་ཨ་ནི་ཁྲག་ཞག་ཀླད་པ་གི་ཏེ་རྒྱ་མཚོ་འཁྲུགས་པའི་གི་ནང་ལུ་བམ་ཆེན་ཟེར། བམ་ཆེན་ཟེར་མི་ཡི་གི་རོ། མི་ཡི་གི་རོ་དང་དེ་བཟུམ་སྦེ་ང་བཅས་ར་ཀེང་རུས་ཟེར་བ་ཅིན་ད་བམ་ཟེར་བ་ཅིན་ཨ་ནི་རོ་བམ་བམ་འདི་མས་སྨོ། ཏེ་དེ་ལས་ཤ་ཡོད་མི་འདི། ཏེ་ཀེང་རུས་ཟེར་བ་ཅིན་ཏེ་ཕྱི་ཁ་ལས་ཤ་ཆ་མཉམ་ར་ཏེ་ད་འདི་གི་ང་བཅས་དུར་ཁྲོད་ལུ་ཡོད་མི་གི་ཏེ་རུ་ཏོ་འདི་ཚུ་བཟུམ་སྦེ་ཨ་ནི་ཀེང་རུས་ཏེ་ད་གི་ཁྲི་བརྩིགས་པའི་གི་ཁར་ལུ་དེ་ལས་ཨ་ནཱ་ལུ་ཏེ་དྲག་པོའི་མངོན་སྤྱོད་དྲག་པོའི་གི་ལས་ལུ་དགྱེས་པའི་གི་མགོན་པོ་ཡོན་ཏན་གྱི་མགྲོན་གཙོ་བོ་ཏེ་ཕོ་རྒྱུད་ཐམས་ཅད་ཀྱི་གཙོ་བོ་ཆོས་སྐྱོང་ཡེ་ཤེས་ཀྱི་མགོན་པོ་ཕྱག་བཞི་པ། མོ་རྒྱུད་ཐམས་ཅད་ཀྱི་གཙོ་བོ་མ་གཅིག་དཔལ་ལྡན་ལྷ་མོ་གིས་གཙོས་པའི་གི་ཏེ་མངོན་སྤྱོད་དྲག་པོའི་གི་ལས་ལུ་ཏེ་དགྱེས་པའི་གི་མགྲོན་འདི་ཚུ་ཅིག་བཞུགས་ནི་ཨིན་ཟེར། ཏེ་ཨ་ནི་མགྲོན་འདི་ཚུ་ཡར་བཞུགས་ཚར་སྦེ་སྦེ་ཏེ་ལ་ལུ་ཅིག་གིས་ཨ་ནཱ་ལུ་ད་རུང་ང་བཅས་ར་ཀུན་མཁྱེན་རིན་པོ་ཆེ་ལུ་ཏེ་དགག་པ་རྐྱབ་མི་ཐོན་ཐོན་འོང་ནི་མས། ཏེ་དང་པ་མགྲོན་སྤྱན་དྲངས། དེ་ལས་ཕོ་བྲང་བསྐྱེད། དེ་ལས་ཨ་ནི་སྦེ་ཨིན་མས་ཟེར། དཔེར་ན་ལུ་ཧེ་མ་མགོན་པོ་ཏེ་མགོན་པོ་ས་གི་ཤུལ་ཤུལ་ལུ་དེ་ལས་ཁྱིམ་རྐྱབ་གདན་བཏིང་སྦེ་ཕུལ་དོ་བཟུམ་ཅིག་ཨིན་མས་ཟེར། ད་ཨ་ནི་སྦེ་དགག་པ་རེ་རྐྱབ་མི་ཐོན་ཐོན་འོང་ནི་མས། ཏེ་དེ་དུས་ཏེ་ལན་འདི་རྒྱས་ཤིང་རྒྱས་པ་འདི་ཏེ་བོད་མཁས་པ་མི་ཕམ་དགེ་ལེགས་རྣམ་རྒྱལ་གྱིས་ཏེ་དེ་སྦེ་རྐྱབ་སྟེ་ཡོད་ཟེར་མས། ཏེ་ཨིན་རུང་ཡང་ཏེ་ལན་མདོར་བསྡུས་ཀྱི་དབང་དུ་བཏང་པ་ཅིན་དྲུང་པ་རིན་པོ་ཆེ་གིས་ད་ཨ་ནི་འདི་ཚུ་ཏེ་ང་བཅས་ར་བློ་གུ་དོག་སྟེ་གི་སྦེ་ཏེ་ད་ང་བཅས་ར་ཐ་མལ་གྱི་རྣམ་རྟོག་གི་དབང་དུ་བཏང་སྟེ་གི་སྦེ་ད་དང་པ་མགྲོན་ཚུ་སྤྱན་འདྲེན་བཞག། དེ་ལས་ཏེ་གཞི་ནས་མར་ལས་ཡར་ཏེ་ད་ཕོ་བྲང་འདི་ཚུ་རྐྱབ། དེ་ལས་ཏེ་དེ་ནང་ལུ་ཁྲི་གདན་རྐྱབ་འབད་བ་ཅིན་ཏེ་མགྱོནམ་འདི་ཚུ་འབོ་ཡར་ག་ཅི་ག་བསྐྱལ་བཞག་སྦེ་སྦེ་ཧ་ལམ་ཅིག་སྒུག་དགོ་ནི་མས་མནོ་ཡི་གི་དོགས་པ་ཟ་ནི་མས་ཟེར། ཏེ་མ་པ་ཏེ་རྣམ་རྟོག་འདི་ཏེ་ད་རྣམ་རྟོག་སྐྱེ་སྲིད་པས་པ་སྨོ། ཏེ་དེ་ང་བཅས་ར་དེ་ནང་ལུ་ད་ལྟོ་སྐད་ཅིག་གཅིག་གི་རུང་ཡེ་ཤེས་ཀྱི་འཕྲུལ་ལས་བརྟེན་ཏེ་གི་སྦེ་ཏེ་འབད་བའི་སྐབས་སུ་ལུ་ཏེ་དེ་བཟུམ་མའི་གི་རྣམ་རྟོག་ག་ནི་ཡང་མི་དགོ་ཟེར་གྱི་ལོ་རྒྱུས་མས་ལགས། ད་དེ་ཚུ་གི་ཏེ་དོགས་པ་གནམ་མེད་ས་མེད་རྒྱས་ཤིང་རྒྱས་པ་དེ་འབད་མི་དགོ་པས་ཟེར་ཞུ་ནི། ཏེ་དགག་པ་རྐྱབ་མི་རེ་རེ་གཉིས་ཐོན་ནུག། ཏེ་ཨིན་རུང་ཏེ་དོན་ལུ་འགལ་བ་ག་ནི་ཡང་མེད་ཟེར། ད་ཨ་ནི་སྦེ་ཡར་མགྲོན་དེ་དག་ཐམས་ཅད་ཏེ་རང་རང་སོ་སོ་གི་ཁྲི། ཞི་བ་ལུ་ཞི་བའི་གི་ཁྲི། རྒྱས་པ་ལུ་རྒྱས་པའི་གི་ཁྲི། དབང་ལུ་དབང་། དྲག་པོ་ལུ་དྲག་པོ། རང་རང་སོ་སོ་དང་འཁྲིལ་འཁྲིལ་བའི་གི་དང་པ་ཕྱི་ལས་ཀྱི་ཏེ་ཕོ་བྲང་། དེ་ལས་ནང་ཁོངས་ནང་གི་བཞུགས་གདན་ཁྲི་དང་བཅས་པ་སྦེ་ཏེ་ཕུལ་ཚར་བའི་གི་ཤུལ་ལུ་དེ་ལས་ཏེ་ང་བཅས་ར་གི་ཏེ་སྤྱན་འདྲེན་པ་པོ་རྣལ་འབྱོར་པ་སྦྱིན་པའི་བདག་པོ་འདི་ཚུ་གིས་ཏེ་ཁོང་ལུ་ཕྱག་འཚལ་དགོཔ་སྨོ། ཏེ་ཕྱག་འཚལ་ནི་ཨིན་མས་ལགས། ཀྱེ་བྱིན་རླབས་རྩ་བའི་བླ་མ་དང་། དངོས་གྲུབ་འབྱུང་བའི་ཡི་དམ་ལྷ། ཕྲིན་ལས་མཛད་པའི་མཁའ་འགྲོ་དང་། བར་ཆད་སྲུང་བའི་དམ་ཅན་དང་། མགོན་སྐྱབས་སྡོང་གྲོགས་བྱེད་པའི་ལྷ། བསྟོད་འོས་ཀུན་ལ་ཕྱག་བགྱིའོ་ཟེར་ཨ་ནི་གི་ཕྱག་འཚལཝ་ཨིན། ད་ཨ་ནི་འབདཝ་ད་ལུ་དང་པ་ར་ཏེ་ང་བཅས་ར་བྱིན་རླབས་ཀྱི་རྩ་བ་འདི་ཏེ་བླ་མ་ཟེར་བའི་སྐབས་འདི་ལུ་ཏེ་ཆ་མཉམ་ར་ཏེ་བླ་མ་ལས་བརྟེན་ཏེ་བྱུང་དགོ་སྨོ། ཏེ་བླ་མའི་གི་བྱིན་རླབས་འདི་ཏེ་སྙིང་ལུ་མ་ཞུགས་འདྲཝ་ཅིག་འབད་བ་ཅིན་དེ་ལས་ཏེ་རང་གནས་ལྷན་ཅིག་སྐྱེས་པའི་གི་ཡེ་ཤེས་འདི་ངོ་མི་ཤེས། རང་གནས་ལྷན་ཅིག་སྐྱེས་པའི་གི་ཡེ་ཤེས་འདི་ངོ་མ་ཤེས་པ་ཅིན་ ཏེ་སངས་རྒྱས་ཀྱི་གོ་འཕང་མི་ཐོབ་ཟེར། ཏེ་ང་བཅས་ར་ཧེ་རུ་ཀ་རྒྱལ་པོ་གི་རྒྱུད་ལས་ཏེ་ད་རང་གནས་ལྷན་ཅིག་སྐྱེས་པའི་ཡེ་ཤེས་དེ། ཚོགས་བསགས་སྒྲིབ་པ་དག་པའི་ལག་རྗེས་དང་། རྟོགས་ལྡན་བླ་མའི་བྱིན་རླབས་ཁོ་ན་ལས། ཐབས་གཞན་བསྟེན་པ་རྨོངས་པ་ཤེས་པར་འགྱུར་ཟེར་ད་ཨ་ནི་སྦེ་གསུངས་ཏེ་འདུག། ད་ཨ་ནི་སྦེ་ང་བཅས་ར་བླ་མའི་གི་བྱིན་རླབས་འདི་ཏེ་སྙིང་ལུ་མ་ཞུགསཔ་འདྲཝ་ཅིག་འབད་བ་ཅིན་ཏེ་སངས་རྒྱས་པའི་གི་ཐབས་གང་ཡང་མེད་ཟེར། ཏེ་ག་ཅི་སྨོ་ཟེར་བ་ཅིན་དཔེར་ན་ལུ་ཏེ་བྱ་བ་འཛིན་པ་མེད་པ་ཡིས། གྲུ་ཡི་ཕ་རོལ་ཕྱིན་མི་འགྱུར། ཡོན་ཏན་ཐམས་ཅད་རབ་རྫོགས་ཀྱང་། བླ་མ་མེད་ན་སྲིད་མཐའ་འབྱུང་། བླ་མ་མེད་ན་སྲིད་མཐའ་མེད་ཟེར། ཏེ་བསྐལ་པ་སྟོང་གི་སངས་རྒྱས་ཀྱང་། བླ་མ་དག་ལ་བརྟེན་ནས་བྱུང་ཟེརཝ་ད་ལུ་ད་བླ་མ་མེད་པའི་གི་གོང་རོལ་ནང་ལུ་སངས་རྒྱས་ཟེར་མི་འདི་མེད་ཟེར། ང་བཅས་ར་ད་ལྟོ་ཏེ་དལ་འབྱོར་གྱི་མི་ལུས་རིན་པོ་ཆེ་དེའི་གི་སྟེང་ལུ་ཏེ་ལམ་མ་ནོར་བར་སྟོན་པ་དང་ལྷག་པར་དུ་ཏེ་སངས་རྒྱས་རང་ལུ་ཡོད་ཀྱང་ཡོད་པ་ངོ་མ་ཤེས་པར་ཏེ་སྡོད་པའི་གི་སེམས་ཅན་དེ་དག་ཐམས་ཅད་ལུ་སངས་རྒྱས་གཟུགས་སུ་ངོ་སྤྲོད་མི་འདི་ཏེ་རང་གི་རྩ་བའི་བླམ་ཨིན། ཏེ་བླ་མའི་གི་བྱིན་རླབས་འདི་རང་གི་སྙིང་ལུ་ཞུགས་པ་ལས་བརྟེན་ཏེ་གིས་སྦེ་ཏེ་རང་གི་ཏེ་ཆོས་རང་གི་གཤིས་ལུ་ཡོད་པའི་ཆོས་ཉིད་ཀྱི་གནས་ལུགས་དོན་དམ་བདེན་མེད་ཀྱི་རང་བཞིན་འདི་དེ་སྦེ་ཏེ་མཐོང་དགོ། དེ་འབདཝ་ད་ལུ་ཏེ་བླ་མའི་གི་བྱིན་རླབས་ལས་བརྟེན་ཏེ་ཆ་མཉམ་བྱིན་རླབས་འདི་ཏེ་བླ་མ་ལས་བརྟེན་ཏེ་བྱུང་དགོ་ནི་འདི་གིས་ཏེ་བྱིན་རླབས་ཀྱི་རྩ་བ་བླ་མ་ཟེར། དེ་ལས་དངོས་གྲུབ་འབྱུང་བའི་ཡི་དམ་ལྷ་ཟེར། ད་དངོས་གྲུབ་ཟེར་མི་འདི་ད་མཆོག་དང་ཐུན་མོང་གི་དངོས་གྲུབ་ཨིན་པས། ང་བཅས་ར་ཚེ་འདི་ལུ་འབད་བ་ཅིན་ཏེ་ད་ཐུན་མོང་གི་དངོས་གྲུབ་ཏེ་ཚེ་རིང་ནི་དཔལ་སྐྱེད་ནི་སྙན་པ་དང་གྲགས་པ་རྒྱས་ནི་ལྷག་པར་དུ་ཐུན་མོང་གི་དངོས་གྲུབ་རྣམ་པ་བརྒྱད་ཟེར་འདུག། རལ་གྲི་མིག་སྨན་ས་འོག་ལ་སོགས་པ་ཏེ་ཨ་ནི་འདི་ཚུ་གི་ཐུན་མོང་གི་དངོས་གྲུབ་བརྒྱད། ཏེ་ལྷག་པར་དུ་མཆོག་གི་དངོས་གྲུབ་ཟེར་མི་འདི་ཏེ་ད་ཕྱག་རྒྱ་ཆེན་པོ་མཆོག་གི་དངོས་གྲུབ་ཨིན། ཏེ་ཕྱག་རྒྱ་ཆེན་པོ་མཆོག་གི་དངོས་གྲུབ་ཟེར་མི་འདི་ཏེ་རང་གནས་རིག་པའི་གི་ཏེ་ཡེ་ཤེས་ཀྱི་སྒོ་ལས་ཏེ་རང་གནས་རིག་པའི་གི་ཡེ་ཤེས་དེ་མངོན་དུ་གྱུར་པའི་གི་ཚེ་ན་ལུ་ཏེ་ཕྱག་རྒྱ་ཆེན་པོ་མཆོག་གི་དངོས་གྲུབ་ཐོབ་ཨིན། དེ་ཐོབ་པ་དང་བཅས་པ་ལུ་གསང་སྔགས་ཟག་མེད་ཀྱི་སྒོ་ལས་དེ་ལས་ང་བཅས་ར་ཐབས་དང་ཤེས་རབ་ཀྱི་ཉམས་ལེན་ལུ་བརྟེན་ཏེ་གིས་སྦེ་ཐབས་དང་ཤེས་རབ་ཀྱི་ཉམས་ལེན་ལུ་བརྟེན་ཏེ་གིས་སྦེ་ཏེ་ད་ལྷ་སྐུ་ཕྱག་རྒྱ་འདི་ཚུ་སྒྲུབ་སྟེ་གིས་སྦེ་ཏེ་གྲུབ་ད་ལུ་ཏེ་ང་བཅས་ར་ཡི་དམ་གྱི་ལྷ་ལས་བརྟེན་ཏེ་མཆོག་གི་དངོས་གྲུབ་ཐོབ་ཨིན་པས། ཨ་ནི་འབད་ནི་འདི་གིས་དངོས་གྲུབ་འབྱུང་བའི་ཡི་དམ་ལྷ་ཟེར། ཏེ་དངོས་གྲུབ་འབྱུང་བའི་ཡི་དམ་ལྷ་ཟེར་ཏེ་སླབ་པའི་གི་སྐབས་སུ་ལུ་ཡང་ང་བཅས་ར་ལྷ་འདི་དང་པ་ཏེ་ཐབས་བསྐྱེད་པའི་གི་རིམ་པ་གི་སྒོ་ནས་སྒྲུབ། དེ་ལས་མཐར་ཐུག་ལུ་ཏེ་རྩ་རླུང་ཐིག་ལེ་ཤེས་རབ་རྫོགས་པའི་གི་རིམ་པ་གི་སྒོ་ནས་ཐབས་ཤེས་ཀྱི་ཉམས་ལེན་མཐར་ཕྱིན་ཏེ་འོང་མི་ཚེ་ན་ལུ་ཏེ་ཡི་དམ་ལྷ་དང་ཏེ་དབྱེ་བ་མེད་པར་ཡི་དམ་ལྷ་དང་ཞལ་མཇལ། དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་མཆོག་གི་དངོས་གྲུབ་ཐོབ། མཆོག་གི་དངོས་གྲུབ་ཐོབ་པ་ལས་བརྟེན་ཏེ་གིས་ཏེ་དེ་ལུ་ཏེ་ང་བཅས་ར་དངོས་གྲུབ་ཀྱི་རྩ་བ་ཡི་དམ་ཟེར་ཏེ་དངོས་གྲུབ་འབྱུང་བའི་ཡི་དམ་ལྷ་ཟེར་ཏེ་དེ་སྦེ་བཤདཔ་ཨིན་མས་ལགས། ད་དེ་ལས་ཕྲིན་ལས་མཛད་པའི་མཁའ་འགྲོ་ཟེར་བ་ལས་སྤྱིར་བཏང་གི་ཏེ་བླ་མ་ལས་ལོགས་སུ་གྱུར་པའི་གི་ཡི་དམ། བླ་མ་ལས་ལོགས་སུ་གྱུར་པའི་གི་མཁའ་འགྲོ་དང་ཆོས་སྐྱོང་ཟེར་མི་ཅིག་ཏེ་མེད་དེ་འབད་ས་ཅིག་རུང་ད་ལྟོ་ང་བཅས་ར་ཐ་མལ་མ་དག་པའི་ངོ་ན་ལུ་དེ་ལྟ་བུའི་གི་དོན་འདི་མ་རྟོགས་པའི་གི་ངོ་ན་ལུ་ཏེ་ད་བྱིན་རླབས་ཀྱི་རྩ་བ་བླ་མ་ཟེར་མི་ཅིག། དེ་ལས་བརྟེན་ཏེ་ང་བཅས་དངོས་གྲུབ་ཞུ་ས་གི་ཡི་དམ་ཟེར་མི་ཅིག། དེ་དངོས་གྲུབ་འདི་ཞུ་ཡི་གི་སྐབས་ལུ་བར་ཆད་རྩོམ་མི་གི་དགྲ་དང་བགེགས་དེ་དག་ཐམས་ཅད་ཕར་བསལ་ཏེ་ད་ང་བཅས་ཀྱིས་ད་ག་ཅི་ལོ་དངོས་གྲུབ་འདི་སྒྲུབ་པའི་གི་སྐབས་སུ་རང་ལུ་གྲོགས་ཕྲིན་ལས་མཛད་པའི་གི་མཁའ་འགྲོ་ཟེར་མི་ཅིག། ད་ཨ་ནི་དངོས་གྲུབ་འདི་ཐོབ་པ་ལུ་བར་དུ་གཅོད་པར་བྱེད་པའི་གི་བར་ཆད་སྲུང་ཡི་གི་ཏེ་ཆོས་སྐྱོང་དམ་ཅན་ཟེར་མི་ཅིག་ཏེ་མ་དག་པའི་ངོ་ན་དེ་སྦེ་ཡོད། ད་ཨ་ནི་ལས་ཨིནམ་ལས་བརྟེན་ཏེ་གི་ཕྲིན་ལས་མཛད་པའི་མཁའ་འགྲོ་དང་བར་ཆད་སྲུང་ཡི་དམ་ཅན་དང་། གཞན་ཡང་མགོན་སྐྱབས་སྡོང་གྲོགས་བྱེད་པའི་ལྷ་ཟེར་གོ་ལས་ཏེ་རང་ལུ་མགོན་བྱེད་པ་སྐྱབས་བྱེད་པ་སྡོང་བྱེད་པ་ཟེར། སྡོང་ཟེར་མི་འདི་ཁ་ཙ་ཞུ་དོ་བཟུམ་སྦེ་སྡོང་བྱེད་པ་གྲོགས་བྱེད་པ་ཟེར་མི་འདི་ཚུ་ཆ་མཉམ་ར་ཏེ་རང་ལུ་རྒྱབ་སྐྱོར་དང་གྲོགས་རམ་འབད་མི་འདི་ཚུ་ཨིན་མས། ད་ཨ་ནི་སྦེ་འབད་དེ་འབདཝ་ད་ལུ་རང་ལུ་རྒྱབ་སྐྱོར་སྡོང་གྲོགས་མགོན་སྐྱབས་མཛད་མི་གི་ལྷ་དེ་དག་ཐམས་ཅད་ཀྱང་ཏེ་བསྟོད་པ་ཡོད་པ་ཀུན་ལུ་ང་གིས་ད་ལ་ང་ཕྱག་འཚལ་ནི་ཟེར། ཏེ་དཔེར་ན་ལུ་ཕྱག་བྱ་ཡོད་པ་ཐམས་ཅད་ལ། ཞིང་འདི་ཀུན་གྱི་གྲངས་སྙེད་ཀྱི། ལུས་འདུད་པ་ཡིས་རྣམ་ཀུན་ཏུ། མཆོག་ཏུ་དད་པས་ཕྱག་འཚལ་ལོ་ཟེར། ཏེ་དཔག་མེད་བཞི་ལྡན་གྱི་སྒོ་ནས་ཕྱག་འཚལ་ནི་ཡོདཔ་སྨོ། ད་ཨ་ནི་ཕྱག་འཚལཝ་ཨིན་པས་ལགས། ད་ཕྱག་འཚལ་འབད་ཞིནམ་ད་ཨ་ནཱ་ལས་མར་ཏེ་ང་བཅས་ར་ཏེ་ད་སྐུ་ཁྲུས་ཕུལ་ནི་ཨིན་པས་ཟེར་ཞུ་ནི།